ཡ་ལགས་སོ། སྐུ་གཟུགས་བཟང་པོ་ལགས། ད་ཁ་ཙ་གི་འཕྲོ་མཐུད་ཞུ་གེ་ལགས། ད་ཁ་ཙ་སེང་ལྕམ་འདི་གིས་ཏེ་གླུ་ཅིག་བཏང་ཡི་ཟེར་ཏེ་ཨ་ནི་སྦེ་བཞག་ཡི་སྨོ་ལགས། ད་གླུ་འདི་ག་དེ་སྦེ་བཏང་ནུག་ཟེར་བ་ཅིན། ཨོཾ་མ་ཎི་པདྨེ་ཧཱུྃ། ཤར་གཡུ་ལོ་བཀོད་པའི་ཞིང་ཁམས་ནས། དགུང་ལོ་བ་རི་བཞེས་ནས། མ་རྗེ་བཙུན་སྒྲོལ་མ་དཀར་མོ་ཉིད། འཁོར་ལྷ་མོ་བྱེ་བ་འབུམ་གྱིས་བསྐོར། ཨ་གསེར་མིག་ཀླུ་ནག་བྲང་དུ་སོན་ཟེར། ད་གཡུ་ལོ་བཀོད་པའི་ཞིང་ཁམས་ནས་ཏེ་ད་རྗེ་བཙུན་སྒྲོལ་མ་དཀར་མོ་འདི་དང་རྗེ་བཙུན་སྒྲོལ་མ་ལྗང་ཁུ་ཨ་ནི་གཉིས་འཁོར་མཁའ་འགྲོ་བྱེ་བ་འབུམ་གྱིས་བསྐོར་ཏེ་གི་སྦེ་ད་རིས་བུམོ་ངེ་གི་ཀླུ་ནག་འདི་དྲངས་གནང་ཟེར་ཞུཝ་ཨིན་པས། ད་བུམོ་མེན་མས་སྨོ། ཨང་རྒས་ཨིན་མས་ད། ད་ས་འདི་ས་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ད་ས་གོ་འདི་གི་མིང་རྨ་ཁྲ་མི་དེ་ལས་ད་འབྲུག་པའི་གི་ས་གོ་ནང་ཨིན་ཟེར་ཨིན་པས་ལགས། ད་ང་འདྲ་ང་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ལྕང་ལོ་སྟོན་པའི་གི་བུམོ་སེང་ལྕམ་འབྲུག་མོ་ཟེར་མི་འདི་ཏེ་ང་ཨིན་གསུངམ་མས། གླུ་འདི་གླུ་ངོ་མ་ཤེསཔ་བཟུམ་ཅིག་འབད་བ་ཅིན་ང་སེང་ལྕམ་འབྲུག་མོ་གི་འཁོར་བ་གི་ལཱ་ཨིན་རུང་ཨིན། ད་འཁོར་བ་ལས་ཐར་ཏེ་གི་སྦེ་ཏེ་མྱ་ངན་ལས་འདས་པའི་གི་ས་མཚམས་ནང་ལུ་ཏེ་འགྱོ་བའི་གི་སྐབས་ཀྱི་ཏེ་གླུ་ཨིན་ཟེར་སླབ་མས་ལགས། ད་ག་དེ་སྦེ་ཨིན་རུང་ར་ད་རེས་འདི་ནང་ཚོགས་མི་གི་གླིང་གི་ཏེ་སྡེ་ཚན་ཆ་ཁྱབ་ཟེར་སླབ་མས། ད་ང་གིས་ཁྱེད་ཆ་ཁྱབ་ལུ་ཏེ་ལོ་རྒྱུས་ཅིག་སླབ་ནི་ཡོད་ཟེར། ད་ང་རའི་གི་ཕ་ཏེ་ལྕང་ལོ་སྟོན་པ་རྒྱལ་མཚན་འདི་ལུ་ཏེ་གནམ་མེད་ས་མེད་ཁོ་ཕྱུགཔོ་ཅིག་མས་པ། ཨ་ནི་འབདཝ་ད་ལུ་རྒྱུ་ནོར་ལོངས་སྤྱོད་འཛམ་བུ་གླིང་གི་གཏེར་མཛོད་འཛམ་བུ་གླིང་གི་བང་མཛོད་ག་གཅིག་ཁར་ལུ་བསྡོམས་བཞག་བཞགཔ་བཟུམ་མའི་གི་བང་མཛོད་ཡོད་གསུངམ་མས། གནམ་མེད་ས་མེད་ཕྱུགཔོ་ཨིན་མི་ལོ་རྒྱུས་མས། ཏེ་འོག་ལས་ཀྱི་མི་བཟུམ་ཅིག་འབད་ས་ཅི་རུང་ར་ཏེ་སྒ་ཡུལ་གྲུ་12ཟེར་ཨ་ནི་གི་དཔོན་ཨིན་ཟེར་སླབ་མས་ལགས། རྒྱུ་ནོར་ལོངས་སྤྱོད་རྣམ་ཐོས་སྲས་ཀྱི་ནོར་རྫས་བཟུམ་སྦེ་ར་ཡོད་ཟེར་སླབ་མས། ད་ཨ་ནི་སྦེ་ཁོ་ལུ་ཏེ་དཔོན་འབད་ནི་དེ་གིས་ཏེ་སྲས་ཡོད་ཟེར་སླབ་མས་ལགས། རྒྱལ་རྒྱུད་འཛིན་པའི་གི་སྲས། དེ་ལས་ཏེ་ག་ཅི་ལོ་དཔའ་བོ་འབྲུག་རྒྱལ་ཟེར་མི་འདི་ཡོདཔ་སྨོ། ཡར་འགོ་ལས་མར་སེང་ལྕམ་གྱི་སྤུན་ཆ་ཚུ་གི་སྐོར་ལས་ཐོན་ཡོདཔ། ད་ཨ་ནི་བཟུམ་སྦེ་ཡོད་ཟེར་སླབ་མས་ལགས། བུམོ་ཡོད་ཟེར་སླབ་མས། བུམོ་འདི་ང་ཨིན་ཟེར་མས་སེང་ལྕམ་འབྲུག་མོ། ད་ང་ད་བུ་འདི་གི་ལོ་རྒྱུས་མི་སླབ་པས། མོ་རའི་གི་ལོ་རྒྱུས་སླབ་མས། ད་ཨ་ནི་ཕ་ལྕང་ལོ་སྟོན་པ་རྒྱལ་མཚན་ལུ་ཏེ་སྲས་དང་སྲསམོ་གཉིས་ཡོད་པའི་གྲས་ཁ་ལས་སྲསམོ་འདི་ང་ཨིན་ཟེར་སླབ་མས། ད་མོ་ཡང་སྐྱེས་པའི་ཉིནམ་ལས་འགོ་བཙུགས་ཏེ་གི་སྦེ་ཏེ་མོ་གི་མིང་འདི་ལུ་སེང་ལྕམ་འབྲུག་མོ་ཟེར་ག་ཅི་སྦེ་སླབ་དགོཔ་སྨོ་ཟེར་ཡར་འགོ་ལས་ར་ཐོན་ཡི་སྨོ་ལགས། ད་དེ་ཚུ་ད་བཤད་པ་རྐྱབ་ཤོར་གེ་ལགས། མོ་གི་མིང་ད་ཨ་ནི་སླབ་དགོ་མི་འདི། ད་ཨ་ནི་སྦེ་འབད་མི་གི་མོ་བུམོ་ང་ཟེར་སླབ་མས་ལགས། ད་ཏེ་མོ་ར་བཟུམ་ཅིག་འབད་ས་ཅི་རུང་ར་ཨ་ནི་སྦེ་ཡོད་ཟེར་སླབ་པའི་ལོ་རྒྱུས་མས། མོ་མོ་ར་གིས་ཇོ་མོ་མོ་ར་གིས་གྲུབ་མོ་མོ་ར་དེ་ལས་ཨ་ནི་སྦེ་རྒྱལ་པོའི་གི་སྲས་འོག་ལས་གཡོག་འཁོར་ཨ་ནི་སྦེ་ཡོད་མི་ཅིག་ཨིན་ཟེར་སླབ་མས། ཨིན་ས་ཅི་རུང་ར་ཕ་ལྕང་ལོ་སྟོན་པའི་རྒྱལ་མཚན་འདི་གིས་དེ་སྦེ་མ་བཞག་པར་དེ་ལས་ལུང་བསྟན་ཟེར་སླབ་རུང་ག་ཅི་དང་འཁྲིལ་ཏེ་གི་སྦེ་འཛམ་གླིང་གེ་སར་རྒྱལ་པོ་འདི་ལུ་ཏེ་ང་ཕུལ་ཡི་ཟེར་སླབ་མས་ལགས། ཁོ་གིས་གེ་སར་རྒྱལ་པོའི་གི་མནའམ་སྦེ་ཏེ་ཡར་འགོ་ལས་མར་ལུ་ཐོན་ཡོདཔ་སྨོ་ལགས། གླིང་དཀར་གྱི་རྟ་རྒྱུག་དང་རྒྱལ་ས་ཟིན་པའི་གི་ལོ་རྒྱུས་ནང་ལུ་ཐོན་ཡར་སོང་གི་ལོ་རྒྱུས་འདི། ད་ཨ་ནི་སྦེ་ཕུལ་ཡི་ཟེར་སླབ་མས་ལགས། ད་ཏེ་ཕ་ལྕང་ལོ་སྟོན་པའི་རྒྱལ་མཚན་འདི་གིས་ཁོ་རའི་གི་རྒྱལ་ས་འདི་ཁོ་ར་གིས་བདག་འཛིན་འབད་མ་ཚུགས་པར་ཁོ་ར་གིས་ཚགས་ཁར་མ་ཚུད་པར་སྦེ་རྒྱུ་བདག་འཛིན་འབད་མི་དང་ད་ཨ་ནི་འདི་གཞན་མི་ལུ་ཕུལ། གཞན་གྱི་ལག་པར་ལུ་ཤོར་ཤོརཝ་རྩ་དང་སྤུ་ལས་ར་མེད་ཟེར་སླབ་མས། ད་དེ་ཚུ་ག་ར་ལུང་བསྟན་ཨིན་རུང་མ་འོངས་པ་གི་ཏེ་དེམ་དང་འཁྲིལ་ཏེ་གི་སྦེ་ད་ཨ་ནི་སྦེ་ང་ར་དང་ཏེ་ང་རའི་གི་རྒྱུ་ནོར་དང་བཅས་པ་སྦེ་བདག་འཛིན་འབད་མི་འདི་དཔོན་གེ་སར་རྒྱལཔོ་འདི་ཨིན། ཁོ་ལུ་ཕུལ་ཡི་ཟེར་སླབ་མས། ད་ཨ་ནི་དཔོན་གེ་སར་རྒྱལཔོ་འདི་ངེ་གི་ཚེ་འདི་དང་ཕྱི་མ་གཉིས་ཀྱི་བསྟེན་པའི་གི་བླ་མ་ཨིན་ཟེར་སླབ་མས་ལགས། ཚེ་འདི་ལུ་མགུ་སྟོན་གྱི་དཔོན་ཚེ་ཕྱི་མ་འདྲེན་པའི་གི་བླ་མ་ཨིན། ད་ཨ་ནི་ཏེ་ང་དང་ཁོ་ཨ་ནི་སྦེ་ཕྱད་མི་འདི་ཚེ་ཧེ་མ་གི་ལས་ཀྱི་བསྐོས་ཐང་ཏེ་འཛམ་བུ་གླིང་གི་ལས་ཀྱི་བཀོད་པ་བཟུམ་ཅིག་ཨིན་ཟེར། ད་ཨ་ནི་སྦེ་ང་ལས་ཀྱི་བཀོད་པ་ཅིག་གིས་སྦེ་ཁོ་གི་མནའམ་སྦེ་ཁོ་གི་བཙུནམོ་སྦེ་དེ་ལས་སྐྱེ་ཚ་འབད་ཚར་བའི་གི་ཉིནམ་ལས་འགོ་བཙུགས་ཏེ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཁོ་ལུ་ད་མོ་གི་དམ་ཚིག་འདི་བསལ་མ་ཞུ་བར་ཡོད་ཟེར་སླབ་པའི་གི་ལོ་རྒྱུས་ཨིན་པས་ལགས། ད་ང་གིས་ འཐུས་ཤོར་རུང་མ་ཤོར་རུང་སྟབས་བདེ་རུང་ཨ་ནི་དམ་ཚིག་ལུ་སྲི་ཞུ་རུང་མ་ཞུ་རུང་ར་ཨ་ནི་ཧོར་གུར་དཀར་དང་གཅིག་ཁར་ལུ་ཏེ་སྡོད་ཅི་པ་སྨོ་ལགས། ཏེ་ད་ཕར་དང་ཚུར་གྱི་ལོ་རྒྱུས་ཡང་གུར་དཀར་གྱིས་ཧོར་དང་གླིང་དམག་རྐྱབ་པའི་གི་ལོ་རྒྱུས་ནང་ལུ་ཏེ་ཐོན་པ་ཅིན་ཤེས། སེང་ལྕམ་འདི་གིས་གུར་དཀར་དང་གཅིག་ཁར་ལུ་ག་དེ་སྦེ་འཐུས་ཤོར་སོཔ་ཨིན་ན། ཨ་ནི་འབདཝ་ད་ལུ་ཏེ་གེ་སར་ལུ་ཡང་འཛོལ་བ་མེད། སེང་ལྕམ་ལུ་ཡང་འཛོལ་བ་མེད་པས། ད་ཨ་ནི་ང་བཅས་ར་ཨ་ནི་ད་དེ་གི་ལོ་རྒྱུས་ནང་ཞིབ་བཤད་ད་གི་ཡར་འགོ་ལས་ཐོན་ས་ཨིན། ད་ཨ་ནི་མ་གཏོགས་ཅིག་ལུ་ཏེ་ད་དམ་ཚིག་ལུ་བསྲེ་ལྷད་ཟེར་མི་འདི་རྩ་དང་སྤུ་ལས་ར་ཏེ་མ་ཞུགས་པར་སྦེ་ཡོད་ཟེར་ཨིན་པས་ལགས། ད་ཨ་ནི་འབད་ནི་འདི་གིས་རྒྱལཔོ་གེ་སར་ཟེར་སླབ་མི་འདི་ཏེ་འཛམ་བུ་གླིང་གི་ནག་པོ་བདུད་ཀྱི་འདི་ཚུ་ཕར་དམ་ལ་བཏགས། ཐལ་བ་བརླག། སངས་རྒྱས་ཀྱི་ཆོས་ཀྱི་བསྟན་པ་འདི་ཚུ་བཙུགས། སེམས་ཅན་གྱི་བདེ་སྐྱིད་སྒྲུབ་མི་གི་ཏེ་བླ་མ་ཅིག་ཨིན་ཟེར་སླབ་མས་ལགས། ཏེ་ཨ་ནི་གི་དམྱལ་ཁམས་འདི་ཚུ་བདེ་བ་ལུ་བཀོད། ཏེ་ཨ་ནི་བཟུམ་མའི་གི་རྒྱལཔོ་འདི་ལུ་དེ་ལས་རྒྱལཔོ་འདི་གིས་ཚེ་འདི་དང་ཕྱི་མ་གཉིས་ཀྱི་དེ་ལས་ཏེ་འགྲོ་དོན་འཕྲིན་ལས་ཚུ་མཛད་པའི་སྐབས་ལུ་ཏེ་ང་ལྕང་ལོ་སྟོན་པའི་གི་བུམོ་སེང་ལྕམ་ངེ་གི་ཁ་ཐུག་ལས་དེ་ལས་ཏེ་ད་ཁོ་གི་འཕྲིན་ལས་སྒྲུབ་པའི་གི་གྲོགས་སྦེ་གེ་སར་རྒྱལ་པོའི་གི་འཕྲིན་ལས་སྒྲུབ་པའི་གི་གྲོགས་སྦེ་ཚེ་སྟོད་ལུ་ང་ར་ལོ་གཞོན་སྦེ་སྡོད་པའི་གི་སྐབས་ལུ་ད་རྫོང་ཁ་ནང་ལས་སྦེ་ཕལ་སྐད་སྦེ་ཞེ་ས་མ་ཞུ་བ་ཅིན་ཚེ་སྟོད་ལུ་ཏེ་ང་གིས་ཁོ་གི་ཨམ་སྲུ་འབད་ཡི་ཟེར་སླབ་མས། ང་གིས་ཁོ་གི་བཙུནམོ་འབད་དེ་གིས་སྦེ་ཁོ་གི་རྒྱལ་ས་སྐྱོང་མི་གི་སྐབས་ལུ་ཁོ་གི་རྒྱལ་ས་འདི་སྐྱོང་མི་གི་སྐབས་ལུ་སྲིད་ཀྱི་ཕྱག་ལཱ་གནང་མི་གི་སྐབས་ལུ་ང་གིས་ཁོ་གི་བཙུནམོ་སྦེ་ཨ་ཞེ་འབད་དེ་གིས་སྦེ་འཕྲིན་ལས་སྒྲུབ་པའི་གི་གྲོགས་འདི་ཏེ་ང་གིས་འབད་ཡི་ཟེར་སླབ་མས་ལགས། ཨ་ནི་གི་སྐབས་ལུ་ལྷོ་འཛམ་བུ་གླིང་ནང་ལུ་མིང་གཏམ་ར་བཞག་ཅི་ཟེར་ཨིན་པས་ལགས། བུམོ་ལེགས་པ་ལུ་ཟེར་འཇའ་བ་ལུ་ཟེར་སྤྱོད་ལམ་མཛེས་པ་ལུ་ཟེར་ཨ་ཞེ་འབད་རུང་འབངས་མི་སེར་ལུ་བྱམས་པ་ལུ་ཟེར། ཏེ་ཨ་ཞེ་ཟེར་བ་ཅིན་ཏེ་རྒྱལ་ཁབ་འདི་གི་ལྟག་ལས་མར་སྡོད། རྒྱལ་ཁབ་འདི་གི་རྒྱུ་ནོར་ལོངས་སྤྱོད་འདི་ལུ་ལོངས་སྤྱོད་སྦེ་རྐྱངམ་ཅིག་མེན་པར་རྒྱལཔོ་འདི་གིས་རྒྱལ་ཁབ་སྐྱོང་མི་གི་སྐབས་ལུ་ཨ་ཞེ་འདི་གིས་དེ་གི་འཕྲིན་ལས་སྒྲུབ་པའི་གི་གྲོགས་སྦེ་ག་དེ་དྲག་དྲག་ཕྱག་ཞུ། མི་སེར་ལུ་བྱམས་ཀྱིས་སྐྱོང་སྦེ་འབད་དགོ་མས། ཨ་ནི་བཟུམ་སྦེ་ར་འབད་ནི་འདི་གིས་ག་ཅི་གི་ཁ་ཐུག་ལས་འབད་ས་ཅི་རུང་ར་ཕྱི་ངོ་རིས་རྒྱལ་ཁབ་ཀྱི་སྐྱོང་ཐངས་ག་ཅི་གི་ཁ་ཐུག་ལས་འབད་རུང་འགྲན་ཟླ་མེད་ཟེར། འཛམ་བུ་གླིང་ནང་ལུ་ར་དེ་ལས་ཏེ་ཨ་ནི་བུམོ་གི་ཕུད་སྦེ་དཔེ་ལྟ་ས་ཅིག་སྦེ་བུམོ་གི་ཆ་ཅིག་སྦེ་གི་གྲལ་ཁ་ལས་བུམོ་གི་དཔེ་ལྟ་ས་ཅིག་སྦེ་ད་ཨ་ནི་སྦེ་བཞག་ཅི་ཟེར་ཨིན་པས་ལགས། དུས་ཚོད་ཨ་ནི་གི་སྐབས་ལུ་སེང་ལྕམ་ང་ར་ངོ་རིས་ལེགས་སྐྱིད་དྲགས་ཡོད། ཨ་ནི་འབད་ནི་འདི་གིས་ཕོ་རྒས་ང་མ་མཐོང་མ་ཤེས། ཕོ་རྒས་ང་མཐོང་ཚད་ཅིག་གིས་སེམས་ཤོར་ས་ཅིག་སྦེ་ཨིན་ཟེར་སླབ་མས་ལགས། ང་ཨ་ནི་སྦེ་སྡོད་ཅི་ཟེར་སླབ་མས་ལགས། ཏེ་ཨ་ནི་འདི་ཏེ་ང་ར་ཨ་ནི་བཟུམ་གྱི་དེ་ལས་གནམ་མེད་ས་མེད་མིང་གཏམ་ཡོད། གནམ་མེད་ས་མེད་ཕྱི་ངོ་རིས་ཨ་ནི་སྦེ་ཡོད་ནི་འདི་གིས་ཚེ་གི་སྐྱེ་བ་ཟེར་ཏེ་བར་སྐབས་ཅིག་ཁར་ལུ་ད་ཨ་ནི་གི་རྐྱེན་འདི་གིས་སྦེ་ཏེ་ཧོར་གྱི་ཡུལ་ལུ་ད་ཨ་ནི་སྦེ་སྡོད་དགོཔ་ཅིག་ཐོན་ཡི་ཟེར་ཨིན་པས་ལགས། ད་དུས་ཚོད་ཅིག་ལུ་མནོ་བསམ་བཏང་བལྟ་བ་ཅིན་ཚེ་ཧེ་མ་གི་བསྐོས་པའི་གི་ལས་ར་ཨིན་པས་ཟེར། ད་ཨ་ནི་ནང་ལུ་ཏེ་མི་འདི་ཚུ་གིས་ང་ལུ་སླབ་ཅི་ཟེར་སླབ་མས། ཁ་བཏང་ཡི་ཟེར་མས། ཧོར་དང་གླིང་གཉིས་དམག་རྐྱབ་དགོ་མི་འདི་ཧོར་དང་གླིང་གཉིས་ཨ་ནི་ཚུན་ཚོད་འཁྲུག་དགོ་མི་འདི་ཨ་ནི་གི་རྒྱུ་མཚན་ངོ་མ་འདི་སེང་ལྕམ་ལས་བརྟེན་ཏེ་གིས་སྦེ་ཨིན། མོ་ལས་བརྟེན་ཏེ་གིས་སྦེ་ཨིན་ཟེར། ད་ཨིན་ས་ཅི་རུང་ར་ད་དེ་གི་སྐབས་ལུ་ད་རྒྱལཔོ་གེ་སར་འདི་གིས་དེ་ལས་ད་དམག་རྐྱབ་སྟེ་གིས་སྦེ་ཏེ་ཧོར་ལས་སེང་ལྕམ་མར་ག་དེ་སྦེ་ལེན་མི་ན་དེ་ཚུ་གི་ལོ་རྒྱུས་ཡར་ལས་ཐོན་ཡི་སྨོ་ལགས། ཨ་ནི་སྦེ་ཏེ་ཨ་ནི་སྦེ་ཨིན་ཟེར་སླབ་མས། མོ་རའི་གི་ལོ་རྒྱུས་ཐུང་ཀུ་རེ་སླབ་མས་ལགས། ད་ཚེ་སྨད་ལུ་ལྷོདཔ་ད་ལུ་ད་བུམོ་ང་གིས་དེ་ལས་ཏེ་མི་ཚེ་སྙིང་པོ་མེདཔ་ཧ་གོ། ད་ཚེ་སྟོད་ལུ་རང་གིས་འབད་དགོ་མི་གི་འཇིག་རྟེན་གྱི་བྱ་བ་ག་ཅི་ར་འབད་ས་ཅི་རུང་འཐུས་ཤོར་མེད་པར་འབད། རྒྱལ་ཁབ་ཀྱི་ཨ་ཞེ་འབད་ནི་འདི་གིས་རྒྱལ་ཁབ་སྐྱོང་ནི་གི་ཕྱག་ལཱ་དཔོན་གྱི་འཕྲིན་ལས་སྒྲུབ་པའི་གི་གྲོགས་འདི་ཚུ་མ་བཏུབ་བཏུབ་སྦེ་འབད་སོངམ་ད་ལུ་ད་ཚེ་སྨད་ལུ་ལྷོདཔ་ད་ལུ་སྡོམ་པ་དམ་ཚིག་འདི་ཚུ་ལེགས་ཤོམ་སྦེ་ཞུ་སྟེ་གིས་སྦེ་ཆོས་འདི་འབད་ཡི་ཟེར་སླབ་མས། ལྷག་པར་དུ་ད་ཆོས་འདི་ཁ་ལས་སྦེ་རྐྱངམ་ཅིག་མེན་པར་ཆོས་ཕྱག་རྒྱ་ཆེན་པོ་དང་ཆོས་རྫོགས་པ་ཆེན་པོ་གཉིས་ཀྱི་ཉམས་ལེན་འདི་ཏེ་ཨ་ནི་སྦེ་ཏེ་འབད་དེ་གིས་སྦེ་ཡོད་ཟེར། ད་ཨ་ནེམ་ཅིག་གི་ནང་ན་ལུ་ད་དུས་ཅི་གི་ལོ་འདི་ནང་ལྷོདཔ་ད་ལུ་ད་བུམོ་ང་ལུ་ཏེ་ངན་པའི་གི་ལྟས་རྟགས་མཚན་ངན་པ་ཏེ་ལེ་ཤ་ཅིག་གིས་ར་བྱུང་ཡི་ཟེར་སླབ་མས། གཅིག་གིས་མ་དོ་བར་ལེ་ཤ་ཅིག་ར་ཐོན་མས་ཟེར་སླབ་མས། ད་ན་ནད་ཚ་ནད་ཤི་ནད་ཟེར་མི་འདི་ཚུ་གསུམ་འདི་ད་ད་རེས་ཨ་ནི་བུམོ་ངེ་གི་སྟེང་ཁ་ལུ་ངེ་གི་ལུས་རྟེན་འདི་ལུ་ཚང་སྟེ་ཡོད་ཟེར་སླབ་མས། ང་ན་ཡང་ནཝ་མས། ད་ང་ཤི་ནི་ཡང་རནམ་ཨིན་མས། ད་ང་ཚ་ཡང་ཚཝ་མས་ཟེར་སླབ་མས་ལགས། ཨ་ནི་ངེ་གི་ ལུས་རྟེན་འདི་ལུ་ཚང་སྟེ་གི་སྦེ་སྨན་བཅོས་རིམ་གྲོ་སྨན་བཅོས་རིམ་གྲོ་ག་ཅི་ར་འབད་ས་ཟེར་ཅི་རུང་ར་ཏེ་དེ་གིས་ཕན་པ་ཡང་ག་ནི་ཡང་མིན་འདུག་ཟེར་ཨིན་པས་ལགས། ད་ཕན་པ་མེད་པའི་གི་ད་ན་ཚ་འདི་ཚུ་བུམོ་ངེ་གི་ལུས་ལུ་མྱོང་སྟེ་ཡོད་ཟེར་སླབ་མས་ལགས། ད་མ་པ་ང་ཤིཝ་ཐག་ཆོད་ཨིན། ད་ཤི་ནི་འདི་ཐག་ཆོད་ར་ཨིན་ཟེར་སླབ་མས། དེ་འབདཝ་ད་ལུ་ཤི་བ་ལུ་སྡུག་བསྔལ་མེད་ཟེར་སླབ་མས། ང་ལུ་ཤི་ནི་ལུ་འཚེར་བ་ཡང་མེད། དེ་བཟུམ་གྱི་སྡུག་བསྔལ་ག་ནི་ཡང་མེད་ཟེར་སླབ་མས། དང་པ་ཟེརཝ་ད་ལུ་ཁམས་གསུམ་འགྲོ་བ་རིགས་དྲུག་འཇིག་རྟེན་འཛམ་གླིང་ག་ཏེ་སྐྱེ་ས་ཟེར་ཅི་རུང་ར་སྐྱེས་པའི་གི་མཐའ་མ་ལུ་ཤི་དགོ་མི་འདི་ངེས་བདེན་ཨིན་ཟེར་སླབ་མས། སྐྱེ་ས་ཅིག་ལས་མ་ཤི་བར་སྡོད་མི་ག་ཡང་མེད། དེ་ལས་ཐར་མི་ག་ཡང་མེད། ཏེ་ཤི་ར་ཤི་དགོ་ཟེར་སླབ་མས་ལགས། ད་ད་ལྟོ་ཚུན་ཚོད་ཀྱི་བར་ན་ཀོ་ལུ་ང་རའི་གི་སེམས་ཁ་ལུ་འཆི་བ་མི་རྟག་པ་འདི་སྒོམ་སྟེ་གི་སྦེ་ཨའོ་ནམ་ཅིག་གི་ཚེ་ཤི་འོང་སྨ་རེ་ཟེར། སྙིང་པོ་མེད་སྨ་རེ་ཟེར། གཏན་གཏན་མེད་སྨ་རེ་ཟེར། ཤིཝ་ཐག་ཆོད་ཨིན་ཟེར་ཨ་ནི་སྦེ་འཆི་བ་མི་རྟག་པའི་གི་དོན་དག་འདི་སེམས་ལུ་ཡང་ནས་ཡང་དུ་སྒོམ་སྡོད་མི་འདི་ཉིནམ་ད་རིས་དངོས་སུ་སྦེ་ང་ལུ་བྱུང་ཡི་ཟེར་སླབ་མས། ད་རིས་ཤི་ནི་ཟེར་མི་འདི་གཏན་གཏན་ཨིན་པས་ཟེར། ད་འདི་ལུ་ཏེ་ཤི་ནི་གི་གདོང་ཁ་ཁར་ལྷོད་སོང་ཟེར་ཅི་རུང་ར་ང་ལུ་འགྱོད་པ་ག་ནི་ཡང་མེད་ཟེར་སླབ་མས་ལགས། ད་ད་ལྟོ་ང་ར་མ་ཤི་བའི་གི་ཧེ་མ་ལས་དེ་ལས་ཏེ་དཔོན་གེ་སར་རྒྱལཔོ་འདི་ད་ལྟོ་འདི་ནང་ལུ་སྐུ་ཁམས་བཟང་ཏོག་ཏོ་སྦེ་བཞུགས་ཡོད་ཟེར་སླབ་མས། ཨ་ནི་གིས་ཅིག་ཟེར་སླབ་མས་ལགས། ད་ང་རའི་གི་ཕ་མ་གིས་གནང་གནང་མི་གི་རྒྱུ་ནོར་ལོངས་སྤྱོད་ག་ཅི་ར་ཨིན་ཟེར་ཅི་རུང་ར་ད་རྒྱུ་ཆུད་ཟོས་སྦེ་མ་འགྱོ་བར་ཆོས་ཀྱི་ཕྱོགས་ལུ་ཆོས་ཕྱོགས་ལུ་བཏང་ནི་གི་གོ་སྐབས་ཐོབ་ནི་འདི་གིས་གཉིས་ཟེར་སླབ་མས་ལགས། དེ་ལས་བུམོ་ང་རའི་གི་ཁ་ཐུག་ལས་ཆོས་ཕྱག་རྒྱ་ཆེན་པོ་དང་རྫོགས་པ་ཆེན་པོའི་གི་ཉམས་ལེན་ཟུང་འཇུག་སྦེ་ཉམས་སུ་ལེན་ནི་འདི་གིས་གསུམ་ཟེར། ད་དེ་ལས་ང་ར་རྒྱལ་པོའི་གི་ཨ་ཞེ་སྦེ་སྐྱེས་ཞིནམ་ལས་དེ་གིས་སྦེ་དེ་ལས་ཏེ་རྒྱལ་པོའི་གི་ཕྲིན་ལས་རྣམས་ཕྱག་ལཱ་རྣམས་དང་ཕྲིན་ལས་སྒྲུབ་པའི་གི་གྲོགས་སྦེ་དེ་ལས་དེ་ནང་གི་འབངས་མི་སེར་དང་དེ་ལས་ཏེ་སེམས་ཅན་ག་ཨིན་ཟེར་ཅི་རུང་ར་དེ་ལས་ཏེ་བདེ་བ་ལུ་བདེ་སྐྱིད་དང་ལྡནམ་སྦེ་བཞག་ཚུགས་ཅི་ཟེར་སླབ་མས། ཨ་ནི་འབད་ནི་འདི་གིས་བཞི་ཟེར་སླབ་མས་ལགས། ད་ཨ་ནི་འདི་ཚུ་མནོ་བསམ་བཏང་བའི་སྒང་ལས་བུམོ་ང་ཤི་ནི་འདི་ལུ་འཚེར་དགོཔ་ག་ནི་ཡང་མིན་འདུག། ཤི་ནི་ཟེར་མི་འདི་འོང་བ་མེན་པར་ང་ར་གིས་བཟོ་བཟོ་བཟུམ་ཅིག་སྦེ་མནོ་བསམ་བཏང་མས་ཟེར་སླབ་མས། ང་ར་གིས་འབད་དགོ་མི་གི་ལཱ་དེ་ལས་ག་ར་སྒྲུབ་མནོ་བསམ་བཏང་རེ་བཏང་ཚེ་དེ་གང་སྦེ་དགོ་མི་སྦེ་མེན་པར་མི་ཚེ་འདི་ནང་དགོ་མི་གི་འཇིག་རྟེན་སྐྱོང་ནི་ཨིན་པས། རྒྱལ་ཁབ་སྐྱོང་ནི་ཨིན་པས། དེ་མ་བཏུབ་བཏུབ་སྦེ་ར་སྐྱོང་ཡི་ཟེར། མི་ཚེ་ཕྱི་མ་དགོ་ནི་ཆོས་ཨིན་པས། དེ་མ་བཏུབ་བཏུབ་སྦེ་ར་འབད་ཡི་གོ་ཟེར། ཨ་ནི་འབད་ནི་འདི་གིས་ད་བུམོ་ངེ་གི་བསམ་པ་འདི་རྫོགས་ར་རྫོགས་པས་ཟེར། ད་རྒྱལཔོ་གེ་སར་བླ་མ་རིན་པོ་ཆེ་ཁྱོད་ལུ་ཞུ་ནི་ཅིག་ཡོད་ཟེར་སླབ་མས། ད་བུམོ་ངེ་གི་ལུས་དང་རྣམ་ཤེས་ཁ་བྱལ་ཏེ་གི་སྦེ་ཏེ་འགྱོ་བའི་དུས་ཚོད་འདི་ནང་ལུ་བུམོ་ང་ལུ་སེམས་རང་དབང་མེད་པར་བྱ་སྒྲོ་རླུང་གིས་འབག་སྟེ་འབག་སྟེ་གི་སྦེ་འགྱོ་བའི་དུས་ཚོད་འདི་ནང་ལུ་ད་རྒྱལཔོ་གེ་སར་ཁྱོད་ཀྱི་ཐུགས་རྗེ་གི་ལྕགས་ཀྱུ་འདི་གིས་སྦེ་བུམོ་ང་དེ་ལས་ཏེ་ངན་སོང་གསུམ་ལུ་མ་བཏང་པར་བར་དོ་འཇིགས་སྐྲག་ལས་མ་བཏང་པར་ཨ་ནི་ནང་ལུ་གོང་མའི་རྒྱལ་ས་ཟིན་པའི་གི་སྐྱབས་དང་མགོན་མཛད་དགོ་ཟེར་ཞུ་བ་ཕུལཝ་མས། ད་དེ་ལས་གླིང་དཀར་སྟོད་དང་དེ་ལས་འཛམ་བུ་གླིང་གི་རྒྱལ་ཁབ་ཨ་ནི་འདི་ཚུ་ནང་ལུ་ད་ནག་པོ་བདུད་ལོག་པའི་གི་བསྟན་པ་འདི་ཚུ་ཁ་མ་དར། དེ་ལས་ཏེ་འཛམ་བུ་གླིང་སྤྱིར་བཏང་དང་བོད་ཁམས་གླིང་ལུ་དེ་ལས་ཏེ་བདེ་སྐྱིད་འོང་ནི་གི་སྨོན་ལམ་འདི་ཚུ་ད་ཨ་ནི་སྦེ་བཏབ་དགོ་ཟེར་སླབ་མས། འཁོར་ལོངས་སྤྱོད་རྒྱས་ནི་རྒྱུ་ནོར་ལོངས་སྤྱོད་རྒྱས་ནི་ཨ་ནི་བཟུམ་གྱི་སྨོན་ལམ། རྣམ་ཐོས་སྲས་ཀྱི་གཏེར་སྒོ་ཕྱེ་བའི་གི་སྨོན་ལམ། དེ་ལས་ཏེ་དེ་ནང་གི་མི་སེར་འདི་ཚུ་ལུ་འབྱུང་བ་བཞིའི་ནད་ཀྱིས་དེ་ལས་མ་ཐེབས་པའི་གི་སྨོན་ལམ། དེ་ལས་སྨན་གྱི་ལྷ་མོ་གིས་ཁ་འཛིན་མཛོད་ཟེར་སྨོན་ལམ་བཏབ་མས། ད་དེ་ལས་ཏེ་མཚོན་དམག་འཁྲུག་པ་ཨ་ནི་འདི་ཚུ་མེད་མི་ཏེ་མི་བྱུང་མ། དེ་ལས་ཏེ་སྡུག་བསྔལ་མེད་པར་དགའ་སྐྱིད་ཀྱི་ངང་ལུ་གནས་པར་ཤོག་ཟེར། དེ་ལས་ཏེ་ས་གཞི་སོ་ནམ་གྱི་ལཱ་འབད་ས་ཅི་རུང་ར་འདི་ཚུ་ནང་ལུ་དེ་ལས་ཏེ་འབུཔ་དང་འདི་ཚུ་གིས་ཟ་སྟེ་གི་སྦེ་བཅུད་མེདཔ་སྦེ་མེན་པར་ཟས་དང་འདི་ཚུ་ལས་བཅུད་རྒྱས་ཟེར་སླབ་མས་ལགས། ད་ལོ་ཐོག་འདི་ཚུ་ལས་སད་དང་སེརཝ་གིས་མ་བཅོམ་པར་ད་ཨ་ནི་སྦེ་ལོ་ཐོག་ག་ཅི་ར་བཏབ་རུང་ལེགས་ཤོམ་སྦེ་སྐྱེ་ཅིག་ཟེར་གྱི་སྨོན་ལམ། སེམས་ཅན་འཁོར་བའི་རྒྱ་མཚོ་ལས་དེ་ལས་ཏེ་རྣམ་དཀར་བདེ་བར་ཐོབ་པར་ཤོག་ཅིག་ཟེར། དེ་ལས་བྱང་ཆུབ་སྒྲུབ་པའི་གི་རྣལ་འབྱོར་པ་ད་བསྟན་པ་འཛིན་པའི་གི་སྐྱེས་བུ་བླ་མ་དགེ་བའི་བཤེས་གཉེན་ཨ་ནི་འདི་ཚུ་བཞུགས་པ་ཅིན་ཏེ་འདི་ཚུ་ལུ་སྐུ་ཚེ་ལུ་བར་ཆད་མེད་པར་ཏེ་བསྟན་པ་དང་སེམས་ཅན་གྱི་འགྲོ་དོན་མཐར་ཕྱིན་པར་ཤོག་ཅིག་ཟེར། ད་ཨམ་སྲུ་འདི་ཚུ་ལུ་སྨོན་ལམ་བཏབ་ཨིན་པས་ལགས། ད་འཛམ་བུ་གླིང་སྤྱིར་བཏང་དང་ དེ་ལས་ཏེ་ད་ལྟོ་ཁོང་ར་གི་ས་གོ་ནང་ཡོད་མི་གི་དེ་ལས་ཏེ་བུམོ་འདི་ཚུ་ལུ་ཨམ་འདི་ཚུ་མི་ཁར་ཕོག་མ་བཅུག་ཟེར། ཁྲེལ་མིན་འདུག་ལོ་ངོ་ཚ་མིན་འདུག་ལོ་ཟེར་ཨ་ནི་བཟུམ་གྱི་ཁར་ཕོག་མ་བཅུག་ཟེར་སླབ་མས། རོགས་ཀྱི་སྨད་པ་འདི་ཚུ་ཁུར་མ་བཅུག་ཟེར་སླབ་མས་ལགས། ཨ་ནི་སྦེ་ཏེ་བུམོ་འདི་ཚུ་གི་དེ་ལས་ཏེ་མི་ཁར་ཕོག་མ་བཅུག་པར་རྒྱབ་ཀྱི་ཕ་མའི་གི་བསམ་དོན་འདི་ཚུ་ལེགས་ཤོམ་སྦེ་འགྲུབ་བཅུག་ཟེར་སླབ་མས་ལགས། དེ་ལས་ཁ་དྲང་དབང་ཆེ་བསོད་ནམས་འདི་ཚུ་ཏེ་ཨ་ནི་སྦེ་རྒྱས་བཅུག་ཟེར་སླབ་མས་ལགས། བུ་ཚུ་འདི་ཚུ་ཕ་རྗེས་བུ་ཡིས་ཟིན་པར་ཤོག་ཅིག་ཟེར་སླབ་མས། དེ་ལས་མཚོ་དང་མཚམས་མེ་ཏོག་བཟུམ་སྦེ་ལྟེམ་ལྟེ་སྦེ་གཅིག་བ་གཅིག་ལེགས་གཅིག་བ་གཅིག་འཇའ་སྦེ་ཨ་ནི་སྦེ་གང་བར་ཤོག་ཅིག་ཟེར། དེ་ལས་ཚེ་འདི་དང་གཉིས་ཀྱི་ཕྱི་མ་གཉིས་ཀྱི་བྱ་བ་སྒྲུབ་ནི་གི་དོན་དག་ལུ་ང་བཅས་ར་ཆ་ཁྱབ་ཀྱིས་ཐོབ་སྟེ་ཡོད་མི་གི་དལ་འབྱོར་གྱི་མི་ལུས་རིན་པོ་ཆེ་འདི་དོན་དང་ལྡན་པར་ཤོག་ཅིག་ཟེར། ད་ག་དེ་སྦེ་ཨིན་རུང་ད་འབདན་ང་སེང་ལྕམ་མི་སྡོད་ཟེར་མས། སེང་ལྕམ་ད་འགྱོ་ནི་ཨིན་ཟེར་སླབ་མས། སེང་ལྕམ་ག་ཏེ་འགྱོ་ནི་སྨོ་ཟེར་བ་ཅིན་དག་པའི་ཞིང་ཁམས་ལུ་འགྱོ་ནི་ཨིན་ཟེར། ཏེ་ཕྱོགས་བཞི་གི་མཁའ་འགྲོ་མ་འདི་ཚུ་ལུ་ད་ང་སེང་ལྕམ་དག་པའི་ཞིང་ཁམས་ལུ་དྲང་བར་ཤོག་ཅིག་ཟེར། ང་སེང་ལྕམ་འགྱོ་བའི་གི་ཤུལ་མ་ལུ་གླིང་གི་དཀར་པོའི་གི་བསྟན་པ་དར་ཞིང་རྒྱས་ཏེ་གི་སྦེ་དེ་ལུ་བར་ཆད་མེད་པར་བསམ་དོན་འགྲུབ་པར་ཤོག་ཅིག་ཟེར། ད་ཨ་ནི་ཆ་ཁྱབ་འདི་ང་སེང་ལྕམ་གྱི་སྨོན་ལམ་ཨིན། ང་སེང་ལྕམ་གྱི་མཇུག་གི་ཁ་ཆེམས་ཨིན་ཟེར་སླབ་མས། དེ་འབད་ནི་འདི་གིས་ད་རིས་ཁྱེད་འདི་ནང་ལུ་འཛོམས་ཡོད་མི་གི་རྒྱལ་བློན་འབངས་གསུམ་ག་ར་གི་ཐུགས་ཁ་ལུ་ཨ་ནི་བསྣམས་ད་ཟེར། ད་གླུ་གོ་ན་རྣ་ཡི་བདུད་རྩི་ཨིན། མ་གོ་གླུ་ལུ་འགྲེལ་བ་མེད་ཟེར་ཏེ་སེང་ལྕམ་འདི་གིས་ད་ཨ་ནི་སྦེ་གསུངམ་ད་ལུ་ད་འདི་ནང་ཡོད་མི་འདི་ཚུ་ཏེ་ད་མནོ་བསམ་བཏང་ཡི་ཟེར་མས། ཡ་ད་འབདན་སེང་ལྕམ་འདི་ཞིང་ལུ་ཏེ་ཕེབས་ར་ཕེབས་ནི་ཨིནམ་བཟུམ་ཅིག་འདུག་ཟེར། ད་མོ་ཡང་ཞིང་ལུ་ཕེབས་པ་ཅིན་མོ་ཡང་མི་ཕལ་པ་ཅིག་འདི་མེན། དེ་འབད་ནི་འདི་གིས་ད་ནམ་མཁའ་ལུ་ཏེ་མཁའ་འགྲོ་མ་འདི་ཚུ་གིས་བསུ་བ་ད་ཨ་ནི་འདི་ཚུ་སྟོན་ཏེ་ར་འོང་། འདི་ཚུ་རྟགས་མཚན་ག་ནི་ཡང་སྟོན་ནི་མིན་འདུག་ཟེར། ཏེ་ག་ར་མིག་ཏོ་ནམ་མཁའ་མིན་འདུག་ཟེར་མནོ་སྦེ་མིག་ཏོ་ནམ་མཁའ་ལྟ་ལྟཝ་ད་ལུ་ད་དེ་ལས་ཏེ་ནམ་མཁའ་ལུ་ལྟཝ་ད་ལུ་ཏེ་དང་པ་ར་བྱ་གི་རྣམ་པ་སྦེ་ཏེ་མཁའ་འགྲོ་མ་འདི་ཚུ་བྱ་ཐང་དཀར་རྒོད་པོའི་གི་རྣམ་པ་སྦེ་ཏེ་བྱ་གྱངས་ཁ་21 ད་ཨ་ནི་སྦེ་ནམ་མཁའ་ལས་ཕར་ལུ་ལྡིང་སྐོར་རྐྱབ་སྟེ་གི་སྦེ་འཇའ་དང་འོད་ཀྱི་སྦུག་ལས་ད་ཨ་ནི་སྦེ་གང་ཨིན་གྱི་དེ་ལས་ཏེ་སྣ་ཁྲིད་འབད་མི་འདི་ཨ་ནི་སྦེ་འོངམ་ད་ལུ་ད་མདོར་བསྡུ་བ་ཅིན་དེ་ལས་ཨ་ནི་སེང་ལྕམ་འདི་དེ་ལས་ཏེ་མཁའ་འགྲོ་མ་འདི་ཚུ་གིས་བསུ་བ་འོང་སྟེ་གི་སྦེ་དེ་ལས་ཏེ་ལྷ་ཡུལ་ལུ་དེ་ལས་ཏེ་ཞིང་ལུ་འགྱོ་ནི་གི་ལོ་རྒྱུས་ཨིན་མས། དག་པའི་གི་ཞིང་ཁམས་ལུ་དེ་ལས་ཏེ་འགྱོ་ནི་གི་དེམ་ཨིན་ཟེར་སླབ་མས། ད་ཨ་ནི་འབདཝ་ད་ལུ་ང་བཅས་ར་ནམ་ར་འབད་རུང་ར་ཨ་ནི་ཞེན་ཆགས་འདི་ཡོད་པ་ཅིན་ཨ་ནི་གི་ལེགས་ཤོམ་མེད་ཟེར་མི་འདི་ཨ་ནི་མས་པ་ལགས། ག་ཅི་ར་འབད་རུང་ཨ་ནི་ཞེན་ཆགས་འདི་ཡོད་པའི་ངང་ལས་འདི་གིས་སྡུག་བསྔལ་ཨིན་མས་པ། ད་ཨ་ནི་སྦེ་སེང་ལྕམ་འདི་ཏེ་མཁའ་འགྲོ་མའི་གི་སྤྲུལ་པ་ཨིན་ལོ། ག་དེ་སྦེ་ཨིན་ཟེར་ཟེར་ཅི་རུང་ར་དེ་ལས་འཇིག་རྟེན་མཐུན་འཇུག་ཟེར་སླབ་རུང་བཏུབ་པས། ད་མོ་ར་ཏེ་གླིང་ལུ་ཡུན་རིངམོ་སྦེ་སྡོད་དེ་འབད་ནི་འདི་གིས་ད་ཨ་ནི་ལུ་གླིང་གི་རྒྱལ་ཁབ་དང་དེ་ནང་གི་དེ་ལས་ཏེ་འབངས་མི་སེར་ཟེར་སླབ་རུང་འདྲ་མོ་ར་གི་སྟབས་སྟོབས་ག་ཅི་འདི་ཚུ་ལུ་སེམས་ཁ་ལུ་ཨ་ཙི་ཙི་ཞེན་ཆགས་འཁོར་ཏེ་གི་སྦེ་དེ་ལས་ཏེ་མཁའ་འགྲོ་མ་འདི་ཚུ་གིས་བསུ་བ་ག་དེ་སྦེ་བྱོན་ཟེར་ཅི་རུང་ར་མོ་འདི་གིས་ཞེན་ཆགས་འདི་སྤང་མ་ཚུགས་པར་ཞག་ད་ཨ་ནེམ་ཅིག་ཏེ་ཅིག་ཏེ་ལུས་སོ་ཡི་ཟེར་ཨིན་པས་ལགས། ཏེ་ཨ་ནི་སྦེ་ད་རྣམ་ཤེས་འདི་ཏེ་དག་པའི་ཞིང་ཁམས་ལུ་ཏེ་བྱོན་ཨ་ནི་ཐོན་ཏེ་ཡར་སོང་མས། རྣམ་ཤེས་འདི་ཐོནམ་ད་ལུ་ཏེ་ཨ་ནི་འདི་ཞིང་ཁམས་ལུ་དེ་ལས་ཏེ་འགྱོ་མ་ཚུགས་པར་ཏེ་ཨ་ནི་སྦེ་འཁོར་སྡོད་པའི་གི་ལོ་རྒྱུས་ཨིན་པས། ཏེ་ཨ་ནི་སྦེ་འཁོར་སྡོདཔ་ད་ལུ་དེ་ལས་རྒྱལཔོ་གེ་སར་འདི་གིས་ཧ་གོ་ཞིནམ་ལས་མཁྱེན་ཞིནམ་ལས་ད་སེང་ལྕམ་འདི་གི་ཞེན་ཆགས་འདི་གིས་སྦེ་གླིང་ལུ་ད་ཨ་ནི་སྦེ་འཁོར་སྡོདཔ་ཨིན་མས། ད་མོ་གི་རྣམ་ཤེས་འདི་ལུ་ངོ་སྤྲོད་ཅིག་འབད་ཞིནམ་ལས་དེ་ལས་ཏེ་ཤར་མོ་ར་སྒྲོལ་མ་དཀར་མོ་གི་སྤྲུལ་པ་ཨིན་མས་སྨོ། ཨ་ནི་གི་ཐུགས་ཀ་ལུ་བསྟིམ་དགོ་ནི་མས་ཟེར། ད་ཨ་ནི་སྦེ་རྒྱལཔོ་གེ་སར་འདི་གིས་ཐུགས་བཞེད་གནངམ་ད་ལུ་ཨིན་ཟེར་ཅི་རུང་ར་སེང་ལྕམ་མོ་ར་ལུ་ཧེ་མ་ཧོར་ལུ་འགྱོཝ་ད་གི་ད་ཨ་ནི་གི་ཨ་ཙི་ཙི་རྒྱལཔོ་གེ་སར་དང་གཅིག་ཁར་ལུ་དམ་ཚིག་ཉམས་ཉམས་པའི་གི་ད་ཨ་ནི་བདུད་ཀྱི་ངན་གྲིབ་དང་དེ་ལས་ཏེ་ཧོར་དང་གླིང་ཏེ་དམག་འཐབ་དགོ་མི་འདི་ཏེ་ཕྱི་གི་རྐྱེན་འདི་ཏེ་མོ་ལུ་ར་ཐུག་སྟེ་ཡོདཔ་སྨོ་ཤིག་ལགས། ཨ་ནི་འབད་ནི་འདི་གིས་མོ་ལུ་བརྟེན་ཏེ་གི་སྦེ་ཨམ་སྲུ་གཅིག་གི་དོན་དག་ལུ་དེ་ལས་ཏེ་རྒྱལ་ཁབ་གཉིས་ཀྱི་བར་ན་ཁོ་ལུ་དམག་རྐྱབ་ད་ལུ་མི་རྐྱངམ་གཅིག་ར་མི་འབུམ་འབུམ་སྦེ་ག་དེ་སྦེ་བསད་དེ་ལགས། ཨ་ནི་གིས་སྦེ་འབད་ནི་འདི་གིས་ཏེ་དེ་གི་ལས་སྒྲིབ་འདི་ཚབས་ཆེ་ར་ཆེ་ནི་འདི་གིས་མོ་ར་ལུ་ཏེ་ཨ་ཙི་ཙི་ཨ་ནི་རྐྱེན་ཕོག་ནི་འདི་གིས་རྣམ་ཤེས་འདི་དེའི་ཁྲོད་ལས་ར་ཡར་སྤར་མ་ཚུགས་པར་དེ་ལས་ཏེ་ཐེངས་མ་གཅིག་དེ་ལས་དག་པའི་ཞིང་ཁམས་དང་དེ་ དེ་ལས་སངས་རྒྱས་ཀྱི་ས་ན་ཟེར་ཐར་པ་ཟེར་སླབ་རུང་འདྲ་ཨ་ནཱ་སྐྱེ་མ་ཚུགས་པར་དེ་ལས་ངན་སོང་གསུམ་ལུ་མ་འགྱོ་རུང་ར་ཡར་ལྷ་ལུ་ཏེ་ལྷ་ལུ་སྐྱེས་ཆོག་རུང་དེ་ལས་ཏེ་འགྲོ་བ་རིགས་དྲུག་གི་ནང་ན་ར་ཨིན་མས་སྨོ་ལགས། ཐེངས་མ་ཅིག་ད་ཨ་ནི་སྦེ་དེ་ལས་ཏེ་ལྷ་ཡི་ཡུལ་ལུ་དེ་ལས་ཏེ་ལྷ་ཡི་བུམོ་ཅིག་གི་དེ་ལས་ཏེ་སྐྱེ་བ་ལེན་ཏེ་གི་སྦེ་དེ་ལས་ཏེ་སྡོད་དགོཔ་ཐོན་ཡི་ཟེར་ཨིན་པས་ལགས། ད་དེ་གི་སྐབས་ལུ་ཏེ་རྒྱལཔོ་གེ་སར་འདི་གིས་ཏེ་གསུངས་ཡི་ཟེར་སླབ་མས་ཡ། སེང་ལྕམ་འདི་ཧོར་དང་ཨ་ནི་གི་ཧོར་འདི་གི་ཏེ་ངན་གྲིབ་འདི་མེད་པ་ཅིན་འབདན་ཏེ་རྗེ་བཙུན་སྒྲོལ་མ་དང་དབྱེ་བ་མེད་པར་སྐུ་འཇའ་ལུས་གྲུབ་སྟེ་གི་སྦེ་ཏེ་འགྱོ་ནི་ཨིན་པས་ཟེར་སླབ་མས། ཨིན་རུང་ར་ཏེ་མོ་རའི་གི་དམ་ཚིག་བསད་ཉམས་ཚར་ཅིག་ཨ་ནི་བདུད་ཀྱི་གྲིབ་དང་དེ་ལས་མི་མ་ཧེ་ཚུ་བསད་བསད་པའི་གི་ད་ཨ་ནི་གིས་སྦེ་ཏེ་ལྷ་ལུ་ཚར་ཅིག་སྐྱེས་ཞིནམ་ལས་ལྷ་ལུ་འཆི་འཕོ་ལྟུང་བྱེད་ཀྱི་སྡུག་བསྔལ་ཟེར་ཡོདཔ་སྨོ་ལགས། འགྲོ་བ་རིགས་དྲུག་གི་གནས་ནང་ག་ཏེ་སྐྱེ་རུང་སྡུག་བསྔལ་ཡོདཔ་ཏེ། ལྷ་ལུ་འཆི་འཕོ་ལྟུང་བྱེད་ཀྱི་སྡུག་བསྔལ་ཡོད། ང་བཅས་ར་གི་དེ་ལས་མི་འདི་ཚུ་ལུ་སྐྱེ་རྒ་ན་འཆི་གི་སྡུག་བསྔལ་ཡོད། དེ་བཟུམ་སྦེ་སྡུག་བསྔལ་གྱི་ཆུ་བོ་ཆེན་པོ་བཞི་རྣམ་གྲངས་ཨ་ནི་བཟུམ་གྱི་སྡུག་བསྔལ་ཡོད། ལྷ་མ་ཡིན་ལུ་འཐབ་རྩོད་ཀྱི་སྡུག་བསྔལ་ཡོདཔ་ཏེ་སྨོ་ཤིག་ལགས། དེ་བཟུམ་སྦེ་དུད་འགྲོ་ལུ་བླུན་པོ་སྐྱེ་འཆི་གི་སྡུག་བསྔལ་ཡོད། ཏེ་ཡི་དྭགས་ལུ་བཀྲེས་སྐོམ་གྱི་སྡུག་བསྔལ་ཡོད། དམྱལ་བ་ལུ་ཚ་གྲང་གི་སྡུག་བསྔལ་ཡོདཔ་ཏེ། ད་ཨ་ནི་བཟུམ་སྦེ་ལྷ་ལུ་སྐྱེས་ཞིནམ་ལས་ཚར་ཅིག་ལྷ་འཆི་འཕོ་ལྟུང་བྱེད་ཀྱི་སྡུག་བསྔལ་འདི་ཏེ་མྱོང་དགོཔ་ཐལ་ཏེ་གི་སྦེ་ཡོད་ཟེར་ཨིན་པས། ད་ཨ་ནི་འབད་ནི་འདི་གིས་ད་སེང་ལྕམ་འདི་ལུ་ཏེ་སྙིང་རྗེ་ཟེར་ད་མོ་གི་ཆ་རོགས་སྦེ་ཏེ་ཚར་ཅིག་ཏེ་ད་མོ་ལུ་ངོ་སྤྲོད་བཟུམ་ཅིག་ད་ཨ་ནི་ལས་ཏེ་དོ་རུང་མོ་འདི་གི་སྡུག་བསྔལ་འདི་ཡུན་རིངམོ་སྦེ་མ་བཞག་པར་སྡུག་བསྔལ་ལས་གྲོལ་ནི་གི་ཏེ་ལཱ་མ་འབད་བ་ཅིན་ཕྱག་ལཱ་མ་གནང་པ་ཅིན་ཏེ་ང་བཅས་ར་གསོན་པོ་ཁྲེལ་མེད་ཟེར་ཤི་བོ་མནའ་ཆུང་ཟེར་འཇིག་རྟེན་གྱི་དཔེ་འདི་ལུ་ཨ་ནི་སླབ་ནི་ཡོད་ཟེར་སླབ་མས་ལགས། ཨ་ནི་བཟུམ་སྦེ་ཏེ་ཁྲེལ་དང་ངོ་ཚ་མེདཔ་བཟུམ་སྦེ་འགྱོ་ནི་ཨིན་པས་ཟེར་ཏེ་གེ་སར་རྒྱལཔོ་འདི་གིས་དེ་ལས་ཨ་ནི་སྦེ་གསུངས་ཡི་ཟེར་ཨིན་པས་ལགས། ད་དེ་ལས་ཏེ་གེ་སར་རྒྱལཔོ་འདི་གིས་ཏེ་ཁོ་རའི་གི་སྐུ་གཟུགས་འདི་མ་སྤངས་པར་དེ་ལས་ཏེ་སྐུ་ལས་ཁོ་རའི་གི་སྐུ་ལས་དེ་ལས་ཏེ་འོད་ཟེར་དཀརཔོ་ཅིག་ཏེ་འཕྲོ་ཡི་ཤུལ་ཏེ་དེ་དང་མཉམ་དུ་གི་སྦེ་དེ་ལས་ཏེ་ལྷ་ཡུལ་ལུ་དེ་ལས་ཏེ་འོད་ཟེར་འདི་གིས་ང་ལུ་ཆིབས་ཏེ་བྱོན་དོ་བཟུམ་སྦེ་འོད་ཟེར་གྱི་སྣེ་ལུ་ཆིབས་ཏེ་གི་སྦེ་ལྷ་ཡི་ཡུལ་ལུ་སེང་ལྕམ་གྱི་ཆ་རོགས་སྦེ་ཏེ་དེ་སྦེ་བྱོན་ཡི་ཟེར་ཨིན་པས། ཏེ་དེ་གི་སྐབས་ལུ་ཏེ་ནམ་མཁའ་གི་སྤྲིན་གྱི་གསེབ་ལས་ཏེ་ལྷ་དང་ལྷ་མོ་གྲངས་མེད་པ་ཅིག་གིས་དེ་ལས་ཏེ་རྒྱལཔོ་གེ་སར་འདི་ཏེ་ལྷ་ཡི་ཡུལ་ལུ་དེ་ལས་ཏེ་བསུ་བ་འབད་དེ་ལས་ཏེ་མཆོད་པ་དཔག་ཏུ་མེད་པ་ཅིག་ཕུལ་ཏེ་གི་སྦེ་ཏེ་དེ་སྦེ་གདན་དྲངས་ཡི་ཟེར་ཨིན་པས་ལགས། ལགས་སོ་ལགས། ད་རེས་ཡང་ཨེ་མ་བཏང་གེ་ལགས། ད་ཨ་ནི་སྦེ་འབདཝ་ད་ལུ་ད་ལྷ་ཡུལ་སླབ་རུང་ར་ཏེ་ལྷ་ཡུལ་དེ་ལས་ཏེ་སུམ་ཅུ་རྩ་གསུམ་ནང་བཟུམ་ཅིག་ཁར་ལུ་ཨིན་དོ་མས། ད་ཨ་ནི་ནང་ལུ་དེ་ལས་ཡང་ན་བསམ་གཏན་དང་པོ་ནང་བཟུམ་ཅིག་འདུག། ལྷ་ཡི་ཡུལ་ཟེར་སླབ་ད་ལུ་ད་ལྟོ་ལྷ་ཡི་རྒྱལཔོ་ཚངས་པ་འདི་ཨིན་པས། ད་ཨ་ནི་གི་ཕེབས་ཞིནམ་ལས་ལྷ་ཡི་རྒྱལཔོ་ཚངས་པ་འདི་དང་གཅིག་ཁར་ལུ་གསུང་གྲོས་ཕུལ་དོ་བཟུམ་དེ་ལས་ང་བཅས་ར་གི་དམ་པའི་ཆོས་ཀྱི་བགྲོ་གླེང་འདི་ཚུ་ཏེ་མ་ཧེ་ཙེབ་ཅིག་འབདཝ་མ་ཚད་དེ་ལས་ཏེ་ད་ལྷ་འདི་ཚུ་གིས་མཆོད་པའི་གི་རིགས་གྲངས་མེད་པ་ཅིག་ཕུལ་སྦེ་འབད་ཞིནམ་ཏེ་གེ་སར་རྒྱལཔོ་འདི་གིས་ལྷ་འདི་ཚུ་ལུ་ཟླཝ་གཅིག་དེ་ཅིག་གི་རིང་ལུ་དེ་ལས་ཆོས་གནང་སྟེ་གི་སྦེ་ཏེ་དེ་སྦེ་ཆོས་ཀྱི་འཁོར་ལོ་བསྐོར་ཏེ་གི་སྦེ་ད་ཨ་ནི་སྦེ་བཞུགས་ཅི་ཨིན་ཟེར་ཨིན་པས་ལགས། ད་དེ་གི་སྐབས་ལུ་སེང་ལྕམ་འབྲུག་མོ་འདི་ལྷ་ཡི་བུམོ་ཅིག་གི་ཏེ་ལུས་བླངས་ཏེ་ཡོད་མི་འདི་ལུ་དེ་ལས་ཏེ་གེ་སར་རྒྱལཔོ་གིས་དེ་ལས་ཏེ་དོ་རུང་དེ་ནང་ལུ་སྨིན་བྱེད་ཀྱི་དབང་དང་གྲོལ་བྱེད་ཀྱི་གདམས་ངག་ད་ཨ་ནི་འདི་ཚུ་གནང་སྟེ་གི་སྦེ་ཏེ་ད་ལྷ་ཡི་གི་ལོ་དེ་ལས་ཏེ་50ལུ་ཏེ་ཨ་ནེམ་ཅིག་ཏེ་ལྷ་ཡུལ་ལུ་ཏེ་ཨ་ནི་གི་དེ་ལས་ཏེ་དབང་དང་གདམས་ངག་འདི་ཚུ་ཉམས་སུ་བླངས་ཏེ་གི་སྦེ་ད་ཨ་ནི་སྦེ་སྡོད་ཞིནམ་ལས་ད་ལྷ་ཡི་ཡུལ་ལུ་ལོ་50ལངམ་ད་ལུ་དོ་རུང་ཨ་ནཱ་ལས་སྐྱེ་བ་བརྗེས་ཏེ་གི་སྦེ་དེ་ལས་ཏེ་སྒྲོལ་མ་དཀར་མོའི་གི་ཐུགས་ཀ་ལུ་ཐིམ་ནི་གི་ཏེ་སྨོན་ལམ་འདི་ཚུ་ད་ཨ་ནི་སྦེ་བཏབ་སྦེ་འབད་ཞིནམ་ཏེ་མོ་ར་གིས་དེ་གི་གདམས་ངག་ལྷག་མཇུག་འདི་ཚུ་ཉམས་སུ་བླངས་སྦེ་འབད་ཞིནམ་ད་མཐའ་མ་དེ་ལས་མཁའ་འགྲོ་གསང་བ་ཡེ་ཤེས་ཀྱི་ཉམས་ལེན་གྱི་ཐོག་ལས་སྦེ་ཏེ་མདུན་ལམ་པ་ཡི་ཞིང་ཁམས་ནང་ལུ་དེ་ལས་ཏེ་འབྲུག་མོ་ག་ཅི་ལོ་ཞིང་ཁམས་འདི་ནང་ལུ་སེང་ལྕམ་འདི་དེ་སྦེ་སྐྱེ་བ་བླངས་ཅི་ཟེར་ཨིན་པས་ལགས། ད་དེ་ལས་ཏེ་གེ་སར་རྒྱལཔོ་ཁོ་ར་ལོག་སྟེ་གི་སྦེ་དེ་ལས་ཏེ་ལྷ་ཡི་གནས་འདི་ཚུ་བསྐོར། དེ་ལས་ལྷ་མ་ཡིན་གྱི་སྡུག་བསྔལ་གཟིགས་ཏེ་གི་སྦེ་དེ་ལས་ལྷ་མ་ཡུལ་ལུ་བྱོན། དེ་ནང་ལུ་ཏེ་ཆོས་ཀྱི་གནང་། ཏེ་དེ་ནང་གི་ལྷ་མིང་ཐུབ་པ་དཀར་པོ་ཟེར་མི་འདི་ཚུ་དང་མཇལ། ད་ཨ་ནི་བཟུམ་མའི་གི་ལོ་རྒྱུས་འདི་ཚུ་འདུག་ཨིན་པས་ལགས། དེ་ལས་ཡི་དྭགས་ཀྱི་གནས་ནང་བྱོན། དེ་ལས་ཡི་དྭགས་ཀྱི་ཐུབ་པ་དང་དེ་ལས་ཏེ་གསུང་གྲོས་གནང་དོ་བཟུམ་ཡི་དྭགས་ཀྱི་སྡུག་བསྔལ་ད་ཨ་ནི་འདི་ཚུ་མེདཔ་བཟོ་ཆོས་གནང་མི་གི་ལོ་རྒྱུས། དེ་ལས་དུད་འགྲོ་གི་གླིང་ལུ་བྱོན། གླིང་དགུ་སྐྱེ་འཆི་གི་སྡུག་བསྔལ་མེད་པར་ཏེ་དུད་འགྲོ་ཨ་ནི་འདི་ཚུ་ལུ་ ཏེ་ཆོས་འདི་ཚུ་གནང་སྦེ་ལོག་སྟེ་གི་སྦེ་དེ་ལས་གླིང་དཀར་སྟོད་ལུ་ཕེབས་ཅི་ཟེར་ཨིན་པས་ལགས། ད་ཨ་ནི་ནང་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ཐུགས་བཞེད་གནང་འོང་། ད་མི་ཁོམ་པའི་གི་གནས་བརྒྱད་ཀྱི་སྐོར། དམྱལ་བ་ལུ་ཆོས་མེད་ལོ། ཡི་དྭགས་ལུ་ཆོས་མེད། དུད་འགྲོ་ལུ་འབད་མི་བཏུབ་ལོ་ཟེར་མི་འདི་སེམས་ཅན་སྤྱིར་བཏང་གི་ལོ་རྒྱུས་མེན། ང་བཅས་ར་ཏེ་བྱང་ཆུབ་སེམས་དཔའི་གི་མཛད་པ་གི་ནང་ན་ལུ་ཨ་ནི་བཟུམ་ཡོདཔ་ལེ་ཤ་ཐོན་ནི་ཡོད། རང་རང་སོ་སོ་གི་ལས་དང་སྐལ་བ་དང་བསྟུན་ཏེ་དུས་ཚོད་ཀྱི་སྐོར་ལས་ཏེ་ལོག་སྟེ་གི་སྦེ་ཞུ་རུང་བཏུབ་པས། ད་ལྟོ་ནཱ་ད་ཨ་ནི་སྦེ་མཛད་པའི་གི་ལོ་རྒྱུས་ཨིན་པས་ལགས། ད་དེ་གི་སྐབས་ལུ་ཏེ་དཔོན་གེ་སར་རྒྱལཔོ་འདི་ཏེ་ལྷ་ཡུལ་ལུ་ད་མདོར་བསྡུ་བ་ཅིན་ལྷ་དང་ལྷ་མ་ཡིན་ངན་སོང་ཨ་ནི་ཚུ་ནང་ལས་ཕར་ལུ་བྱོན་ཆོས་གནང་། ད་ཨ་ནི་བཞུགས་པའི་གི་བར་ན་ཀོ་ལུ་ཏེ་གླིང་གི་མར་གླིང་ལུ་ཏེ་གླིང་གི་བླ་མ་མཆེད་གསུམ་གྱིས་གཙོས་པའི་གི་བླམ་ཆོསཔ་དེ་ལས་དཔའ་བརྟུལ་ཆ་ཁྱབ་ཀྱིས་སེང་ལྕམ་གྱི་དགོངས་རྫོགས་འདི་མ་བཏུབ་བཏུབ་སྦེ་བཞེངས་པའི་ཁར་ལུ་དེ་ལས་ཏེ་སྐུ་གདུང་འདི་ཚུ་ཏེ་བཞེངས་ཏེ་གི་སྦེ་ད་ཨ་ནི་འདི་ཚུ་ལེགས་ཤོམ་སྦེ་གྲུབ་ཅི་ཟེར་ཨིན་པས་ལགས། ད་ཨ་ནི་གི་ད་དཔོན་གེ་སར་རྒྱལ་པོའི་གི་རྣམ་ཐར་ལས་སེང་ལྕམ་འདི་དེ་ལས་ཏེ་གཤགས་ཞིནམ་ལས་ལྷ་ཡུལ་ལུ་སྐྱེས། དེ་ལས་དེ་གི་སྐབས་ལུ་དོ་རུང་གེ་སར་རྒྱལཔོ་འདི་ཡར་བྱོན་ཏེ་གི་སྦེ་དེ་ལས་ཏེ་མོ་ལུ་དབང་དང་གདམས་ངག་ལྷག་འཕྲོ་འདི་ཚུ་གནང་། མོ་ར་གིས་ཏེ་ལྷག་འཕྲོ་འདི་ཚུ་ཉམས་སུ་བླངས་པ་ལས་བརྟེན་ཏེ་གི་སྦེ་མོ་ལོག་ཅི་ར་དེ་ལས་ཏེ་སྒྲོལ་མ་དཀར་མོ་གི་ཞིང་ཁམས་ནང་ལུ་སྐྱེ་ཡི་གི་ལེའུ་ད་ཨ་ནི་ལེའུ་དྲུག་པ་འདི་ཨིན་ཟེར་ཨིན་པས་ལགས། ཨ་ནེམ་ཅིག་སྦེ་བཞག་གེ་སྨོ་ཤིག། ད་ནཱ་ལས་མར་འདི་ཚུ་ག་ར་ད་ཨ་ནི་ཁོང་ཆ་ཁྱབ་གཤགས་ཞིང་ཁམས་ནང་བྱོན་མི་གི་ལོ་རྒྱུས་ཙང་ཙ་ར་ཨིན་པས་ལགས། ལགས་སོ། བཀའ་དྲིན་ཆེ་ལགས།